ད་ཨ་ནི་སྦེ་འབདཝ་ད་ལུ་ད་རོ་སྙོམས་འདི་གི་སྐོར་ལས་མར་སྦེ་འབདཝ་ད་ལུ་ད་དཔེ་ཆ་གཞན་ཁ་ལས་ཕར་ང་ཡང་ཨ་ཙི་རེ་ཏེ་ཕར་དང་ཚུར་ལས་བལྟ་ཡི་ལགས། ད་ཨ་ནཱ་ལུ་ཏེ་རོ་སྙོམས་ཀྱི་སྐོར་འདི་ལུ་ཏེ་དགུང་ལོ་31་སྦེ་བཞུགས་པའི་སྐབས་ཨིན་པས། ད་ཨ་ནི་རོ་སྙོམས་ཀྱི་སྐོར་འདི་ད་དང་པ་ར་བྱུང་ཐངས་འདི་ག་དེ་སྦེ་བྱུང་ནུག་ཟེར་བ་ཅིན་ད་རོ་སྙོམས་ཟེར་མི་འདི་ཏེ་ཡང་ནི་ཡར་ལས་མེན་ཡང་ནི་མར་ལས་མེན་སྦེ་སྦེ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་གི་རང་བཟོ་མེན་པས་པ་ཏེ། ཨིན་མས། ད་དེ་གནམ་མེད་ས་མེད་ཀྱི་ཐུན་མོང་མ་ཡིན་པའི་གི་གདམས་ངག་ཁྱད་དུ་འཕགས་པ་ཨིན་མས། ད་ཨ་ནི་ལས་བརྟེན་ཏེ་ང་བཅས་ར་རོ་སྙོམས་ཀྱི་སྐོར་འདི་ཚུ་ཡང་དེ་ལས་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ཐུན་མོང་མ་ཡིན་པའི་གི་ཆོས་སྐད་བཟུམ་ཅིག་ཨིན་པས། དེ་ལས་ཏེ་སྒྲ་ཆེ་ལ་སྒྲོ་རིང་བ་ཟེར་ང་བཅས་ར་གི་དཔལ་ལྡན་འབྲུག་པའི་གི་ཏེ་ད་གདམས་ངག་བཀའ་རྒྱ་ཅན་ལྔ་ཡི་གི་ནང་ལུ་ཏེ་སྤྱོད་པ་རོ་སྙོམས་སྐོར་དྲུག་ཟེར། ད་ཨ་ནི་སྦེ་བྱུང་མི་འདི་ཏེ་ད་གསུང་ཚུལ་གྱི་ནང་འཁོད་ལུ་ང་བཅས་ཀྱིས་ཨ་ནི་སྦེ་ཏེ་ད་ཡར་ལས་མར་ད་ང་བཅས་ར་དཔལ་ལྡན་འབྲུག་པ་ན་རིམ་གྱི་རྣམ་ཐར་འདི་ཚུ་ནང་ལུ་མཇལ་ཏེ་འབད་ས་ཅིག་རུང་གྲུབ་པ་བརྙེས་པའི་གི་སྐྱེས་བུ་ལེ་ཤ་ཅིག་བྱོན་ནུག། དེ་དག་ཐམས་ཅད་ཆ་མཉམ་ར་ཨ་ནི་རོ་སྙོམས་ཀྱི་གདམས་ངག་འདི་ཚུ་ཉམས་སུ་ལེན་ཏེ་གིས་སྦེ་ཏེ་གྲུབ་པ་ཐོབ་ཐོབ་ཙང་ཙ་ར་ད་ཨ་ནི་སྦེ་བྱོན་བྱོནམ་བཟུམ་ཅིག་སྦེ་དེ་སྦེ་མཇལཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་གཞུང་ངོ་མ་འདི་ཁུངས་ག་ཏེ་ལས་བྱུངམ་སྨོ་ཟེར་བ་ཅིན་ཏེ་བརྟག་གཉིས་ལས། གདོལ་པའི་དགོངས་པ་འདི་ཉིད་ནི། སངས་རྒྱས་མུ་སྟེགས་ཀྱིས་མི་ཤེས་ཟེར། ཏེ་གཞི་རྩ་ཨ་ནི་ལས་ཚུར་འཕྲོས་ཏེ་འོང་ནུག་པ། ད་བརྟག་གཉིས་ཀྱི་གཞུང་ནང་ལས་མདོ་སྒོམ་ཟེར་མི་འདི། ད་ཨ་ནི་ང་བཅས་ར་ནང་པ་སངས་རྒྱས་པ་སྤྱིར་བཏང་ཐེག་པ་འོག་མ་འདི་ཚུ་དང་དེ་ལས་མུ་སྟེགས་ཀྱི་ལུགས་ལུ་དེ་མེད་ཟེར། ད་ཨ་ནི་འབདཝ་ད་ལུ་ཨ་ནི་གི་ལོ་རྒྱུས་འདི་ཚུ་ཐོན་མི་ག་ལས་ཏེ་ང་བཅས་ར་ཏེ་རྒྱུད་སྡེ་མཁན་པོ་གཞན་དང་གཞན་འདི་ཚུ་ཡང་ཏེ་རོ་སྙོམས་གུ་ལྷོདཔ་ལུ་ཨ་ཙི་ལཱ་ཁག་ཡོད་ཟེར་མས། ཏེ་ད་མན་ངག་མཁན་པོ་འདི་ཚུ་ཡང་ཏེ་རོ་སྙོམས་ཀྱི་འདི་ཚུ་གནས་སྟངས་མ་ཤེས་པར་ཏེ་མགུ་འཐོམས་ཏེ་སྡོད་མི་ལེ་ཤ་ཅིག་ར་ཡོདཔ་མས། ད་ཨ་ནི་འབདཝ་ད་ལུ་ད་རྒྱུད་འདི་རོ་སྙོམས་འདི་ལེགས་ཤོམ་སྦེ་ཏེ་ང་བཅས་ར་ཕར་ཏེ་གཞི་རྩ་དང་དེ་ཚུ་ཁུངས་གཏུགས་ས་འདི་ཏེ་ད་དཔེ་བརྟག་པ་གཉིས་པའི་གི་རྒྱུད་ལས་ཏེ་ད་བཅོམ་ལྡན་འདས་རྡོ་རྗེ་འཆང་གིས་ར་གསུངས་གསུངསམ་ཨིན་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྒྱུད་སྡེ་ཐམས་ཅད་ཀྱི་ཏེ་ད་སྙིང་ལྟ་བུ་ཅིག་ཏེ་ད་ང་བཅས་ཡར་ལས་མར་ཏེ་རྗེ་བཙུན་ནཱ་རོ་པཎ་ཆེན་ཁོ་ར་གི་ཏེ་ཐུགས་ཀྱི་དགོངས་པ་ཏེ་ད་ཞལ་གྱི་བདུད་རྩི་ཟེར་རུང་ད་ཨ་ནི་ཟེར་རོ་སྙོམས་སྐོར་དྲུག་འདི། ད་ཨ་ནི་རོ་སྙོམས་སྐོར་དྲུག་འདི་བྱུང་ཐངས་འདི་ག་དེ་སྦེ་བྱུང་ནུག་གོ་ཟེར་བ་ཅིན་ཧེ་མ་ཏེ་དང་པ་ར་ཏེ་ད་ནཱ་རོ་པ་ཡང་ཏེ་རོ་སྙོམས་སྐོར་དྲུག་ཁོ་ར་གིས་རང་བཟོ་ག་དེ་སྦེ་བཟོ་ནི་སྨོ། ཏེ་དེ་བྱུང་ས་གི་ཁུངས་ཅིག་དགོ་པ་ཏེ། ད་ཨ་ནི་འབདཝ་ད་ལུ་ཏེ་ནཱ་རོ་པ་གིས་ཏེ་པཎྜི་ཏ་ཡི་གི་གོ་གནས་འདི་ཚུ་བཞེས། ཏེ་གནམ་མེད་ས་མེད་ཀྱི་མཁས་གྲུབ་ཀྱི་ཏེ་མིང་ཐོན་མི་གི་མཐའ་མ་ལུ་ཏེ་ཡར་གུ་ལས་མར་རྣམ་ཐར་ག་དེམ་ཅིག་བཤད་ཚར་ཡི། ད་ལོག་ཅི་ལོག་ཅི་བཤད་དགོཔ་མིན་ནུག། ཏེ་ནཱ་རོ་པ་གིས་མཐའ་མ་ལུ་རྗེ་བཙུན་ནཱ་ཏི་ལི་པ་བསྟེན་ནི་ཨིན་སྨོ། ད་རྗེ་བཙུན་ཏི་ལི་པ་ཏེ་བསྟེན་པའི་གི་སྐབས་དེ་ནང་ལུ་ཏེ་རྗེ་བཙུན་ཏི་ལི་པའི་གི་ཐུགས་ཀྱི་གསང་བ་ལ་འཁྲུངས་པའི་གི་གདམས་ངག་དེ་ཡང་གདམས་ངག་ཚིག་གཅིག་ར་དང་པ་མ་བསྟན་པ་བཞིན་དུ་དེ་ལས་བླ་མའི་གི་ཐུགས་རྗེ་གི་བྱིན་རླབས་དང་ཏེ་ནཱ་རོ་པཎ་ཆེན་ཁོ་རའི་གི་མོས་གུས་ཀྱི་སྟོབས་ཀྱིས་སྦེ་ད་ཨ་ནི་རོ་སྙོམས་སྐོར་དྲུག་འདི་ག་དེ་སྦེ་འོང་ནུག་གོ་ཟེར་བ་ཅིན་ནཱ་རོ་པ་གིས་ཏི་ལི་པ་ལས་ཆོས་མ་ཞུ་བར་དཀའ་ཆེན་12་སྤྱད་ཅི་པ་ཏེ། ལོ་12་ཟེར་མི་འདི་བླ་མའི་གི་ཕྱག་ཞུ་སྟེ་ཏེ་སྡོད་པའི་གི་ལོ་རྒྱུས་མས། ཆོས་ཚིག་གཅིག་ར་མ་གནངམ། ཨ་ནི་གི་སྐབས་ལུ་ཏེ་རོ་སྙོམས་སྐོར་དྲུག་གི་གདམས་ངག་འདི་བླ་མ་གི་བྱིན་རླབས་ཀྱི་སྟོབས་ཀྱིས་སྦེ་ཏེ་མ་པ་དངོས་སུ་ཚིག་གིས་སྦེ་ས་མ་སྟོན་མི་ཏེ་ཕར་སྤྱོད་པ་གི་ཐོག་ལས་སྦེ། དེ་ལས་བླ་མ་གིས་ཏེ་ཁོ་ལུ་བཀའ་གནང་། ཁོ་གིས་དཀའ་བ་འདི་ཚུ་སྤྱད་དེ་གི་འོང་མི་སྐབས་དེ་ལུ་ད་ཨ་ནཱ་ལུ་ཏེ་རོ་སྙོམས་སྐོར་དྲུག་གི་ཉམས་ལེན་ཆ་ཚང་ཅིག་ད་ཨ་ནཱ་འོངམ་ཨིན་ཟེར་མས་པ་ཨིན་མས། ད་ཨ་ནཱ་འོངམ་ལས་བརྟེན་ཏེ་གི་སྦེ་དེ་ལས་ཏེ་ང་བཅས་ར་ནད་ལམ་ཁྱེར་ལོ། དེ་ལས་ཉོན་མོངས་པ་ལམ་ཁྱེར། དེ་བཟུམ་སྦེ་འཆི་བ་ལམ་ཁྱེར། དེ་ལས་རྣམ་རྟོག་ལམ་ཁྱེར། དེ་ལས་སྡུག་བསྔལ་ལམ་ཁྱེར། དེ་ལས་ལྷ་འདྲེ་ལམ་ཁྱེར་ཟེར་ད་ལམ་ཁྱེར་དྲུག། ད་རོ་སྙོམས་སྐོར་དྲུག་འདི་ཨ་ནི་མས་ལགས། ད་ཨ་ནི་ལམ་ཁྱེར་དྲུག་འདི་ཏེ་ད་ག་དེ་སྦེ་བྱུང་ནུག་གོ་ཟེར་བ་ཅིན་ཏི་ལི་པ་གིས་ལམ་ཁྱེར་ཨ་ནི་ཨ་ནི་ཨིན་སྨ་རེ་ཟེར་དཔེ་ཆ་ཏེ་གདོང་ཁར་བཀལ་ཏེ་གི་སྦེ་གནང་གནང་མི་གི་ལོ་རྒྱུས་མེན་མས་པ། ད་ཨ་ནི་ནཱ་རོ་པ་གིས་དེ་ལས་བླ་མ་དང་གཅིག་ཁར་ལུ་ཆོས་ཞུ་ནི་གི་དོན་དག་ལུ་དེ་ལས་དཀའ་ཆེན་12་སྤྱད་པའི་གི་སྐབས་ལུ་ཨ་ནི་ལམ་ཁྱེར་དྲུག་འདི་ཐོན་ཐོནམ་ཨིན་པས་ལགས། ད་ཨ་ནི་ལམ་ཁྱེར་དྲུག་འདི་ག་དེ་སྦེ་ཐོན་ནུག་གོ་ཟེར་བ་ཅིན་དེ་ལས་ང་བཅས་ར་དང་པ་ར་ཏེ་ད་ནཱ་རོ་པ་ལུ་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་ལུང་བསྟན། ཏེ་ཆོས་ཚིག་ལུ་མཁས་དོན་ལུ་མཁས་ཟེར་མི་ད་གུ་ལས་མར་སླབ་ཚར་ཡི་པ་སྨོ། དེ་ལས་ནོ་ན་དེའི་ལུང་བསྟན་པ་ལྟར་དུ་སྦེ་དེ་ལས་བླ་མ་ཏི་ལི་པ་འཚོལ་བར་བྱོན། ཏེ་བླ་མ་ཏི་ལི་པ་འཚོལ་བར་བྱོན་ད་ལུ་ཏེ་ཕར་ཨོ་ཏནྟ་པུ་རི་གི་གཙུག་ལག་ཁང་ཏེ་རྗེ་བཙུན་ཏི་ལི་པ་ཆེན་པོའི་གི་སྤྱན་སྔར་ལུ་ཏེ་ལྷོད། ཏེ་དང་པ་མ་མཇལཝ་ལས་ཏེ་དཀའ་ཆེན་དཀའ་ཆུང་ག་ཅི་ལོ་12་སྤྱདཔ་སྨོ། དཀའ་ཕྲན་12། ཏེ་ཞལ་དངོས་སུ་མཇལ་ཚརཝ་ད་ད་རུང་ཆོས་ཚིག་གཅིག་ར་མ་གནངམ་ཏེ་དཀའ་ཆེན་12་ཕྱག་ཕྱིར་འབྲངས་ཏེ་གི་ལོ་12་ཟེར་མི་འདི་བླ་མའི་གི་ཕྱག་ཞུ་དཀའཝ་སྤྱད་དེ་འབད་དེ་འབད་ས་ཅིག་རུང་བླ་མ་གིས་ཆོས་ཚིག་ཏེ་གཅིག་ར་མ་གསུངམ། ད་ཨ་ནི་སྦེ་སྐབས་ཀྱི་སྡུག་བསྔལ་ཁྱད་དུ་བསད་དེ་གི་སྦེ་ཏེ་དཀའ་ཆེན་12་སྤྱད་པའི་སྐབས་སུ་གི་ཏེ་ཁོ་ར་གི་ཐུགས་ཉམས་སུ་བཞེས་བཞེསཔ་ད་ཨ་ནི་འདི་ཚུ་དེ་ལས་ཏེ་ སྤྱིར་བཏང་གི་ཏེ་དཀའ་ཆེན་12་ག་དེ་སྦེ་སྤྱད་ཅི་ག་གི་ཏེ་ཧེ་མ་ཡང་ང་བཅས་ར་ཏེ་ནཱ་རོ་པའི་གི་རྣམ་ཐར་བཤད་པའི་གི་སྐབས་ལུ་ཏེ་ཚར་གཅིག་ཆ་ཚང་སྦེ་ཞུ་ཚར་ཡི་ལགས། ད་ཏེ་ལོག་ཅི་ལོག་ཅི་འབད་བ་ཅིན་ཏེ་བརྗོད་དེ་སླབ་སྟེ་གི་ཁུངས་མིན་ནུག། ད་ཁོ་གི་ཏེ་ལོག་ཅི་ར་དེ་ར་ར་ཨིན་མས་ཟེར་ཨིན་མས། མ་ཎི་དུང་ཕྱུར་བཟུམ་སྦེ་ཟེར། དེ་ལས་གང་ལྟར་ཡང་ད་ཨ་ནཱ་མ་གི་ཏེ་ད་ཁག་ཆེ་ཤོས་འདི་ད་ཨ་ནི་ལམ་ཁྱེར་དྲུག་འདི་ག་དེ་སྦེ་བྱུང་ནུག་ཟེར་བ་ཅིན་ཏེ་དང་པ་ར་ཏེ་ང་བཅས་ར་ནད་ལམ་ཁྱེར་འདི་ཨིན་མས། ན་ཚ་ལམ་ཁྱེར་ཟེར་སླབ་ཨིན་པས། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་བླ་མའི་གི་ཕྱག་ཞུ་སྟེ་ཏེ་ནཱ་རོ་པ་གིས་དཀའ་ཆེན་12་བཅག་པའི་གི་སྐབས་འདི་ལུ་ཏེ་ཡར་མགུ་ལས་མར་རྣམ་ཐར་སེམས་ཁར་ཡོད་མི་ཚུ་གིས་ཤེས་ལགས། དེ་ལས་ཏེ་བླ་མ་གིས་ཏེ་ཡར་ལས་མར་ཏེ་ད་གཙུག་ལག་ཁང་དང་བ་གམ་གཡང་ས་འདི་ཚུ་གུ་ལས་མར་མཆོང་བཅུག། ཏེ་ཡར་ལས་མར་ཨ་ནཱ་མར་མི་ཅིག་མཆོང་མི་ཡོད་རུང་བཏུབ་པས་ཟེར། ཏེ་དེ་ལས་ཏེ་ནཱ་རོ་པ་གིས་ཝའི་ཏེ་དེ་ནང་ག་ཡང་མིན་ནུག། ང་ལུ་ར་བཀའ་གནང་མི་འོང་མནོ། དེ་ལས་ཡར་ལས་མར་མཆོང་། དེ་ལས་ཏེ་སྐུ་ལུས་འདི་ཚུ་ཆ་མཉམ་ར་བཅག་བཀྲུམ། དེ་ལས་ཏེ་ཨ་ནི་ཡོད་མི་ཚལ་ཟེར་ཨ་ནི་ཤིང་གི་ཚལ་མེ་བཏང་བཏངམ་གི་གཟུགས་ཁ་ལས་ཕར་ཕུ་འབད་ནི་ཡོདཔ་སྨོ། ད་ཨ་ནི་སྦེ་ཐལ་བྱུང་དུ་ཕུ་སྟེ་གི་སྦེ་ཏེ་ག་དེ་སྦེ་འབད་དེ་འབད་ས་ཅིག་རུང་ཏེ་ཆ་མཉམ་ར་ཐ་ན་གཞན་འདི་ལུ་ཏེ་ད་གཟུགས་ཁ་གི་རུ་ཏོ་འདི་ཚུ་ཡང་ཏེ་མེ་ཕུང་ཆེན་པོ་གི་ནང་ལུ་མཆོང་བཅུག། མི་ཨ་ནཱ་ལུ་མཆོང་མི་ཅིག་ཡོད་རུང་བཏུབ་པས་ཟེར། ད་ཐ་ན་ཏེ་མེ་གིས་འཚིག་སྟེ་གི་སྦེ་གཟུགས་ཁ་གི་རུ་ཏོ་འདི་ཚུ་ཡང་ཅ་ར་ར་སྦེ་འཐེན། ད་ཨ་ནི་སྦེ་འབད་དེ་འབད་ས་ཅིག་རུང་བླ་མ་ལུ་དད་པ་དང་མོས་གུས་ཟེར་མི་འདི་མ་པ་ལས་མ་ལོག་པར། ད་རེས་ང་ཤི་ནི་ཨིན་མས་ཟེར། ད་ང་ཤི་རུང་ཁྱད་མེད། བླ་མའི་གི་བཀའ་སྒྲུབ་སྟེ་ཤི་ཤིཝ་ཨིན་ཟེར། ཨ་ནི་བཟུམ་ཅིག་གི་མོས་གུས་བརྟན་པོ་འདུག་པ་ཏེ། ད་ཨ་ནི་ཡོད་པ་ལས་བརྟེན་ཏེ་བླ་མའི་མོས་གུས་ཀྱིས་ཏེ་དེ་ལས་བླ་མ་གིས་མར་བྱོན་ཡི་ར་ཏེ་ཁྱོད་ནཝ་མས་ག་ལོ་ཟུག་འདུག་ག་ལོ་ཟེར། ཏེ་ང་ཨ་ནི་སྦེ་ཨིན་མས་ཟེར་ཞུ། དེ་ལས་བླ་མ་གིས་དེ་ལས་ཏེ་ཕྱག་གིས་ཨ་ནི་སྦེ་བྱུགཔ་ཅིག་བླ་མའི་བྱིན་རླབས་ཀྱིས་ཏེ་ཨ་རྟག་ཧ་ལུགས་སྦེ་གསོས་ཏེ་སྦེ་འགྱོཝ་ད་ལུ་ཨ་ནཱ་ལུ་ནད་ལམ་ཁྱེར་ཟེར་མི་འདི་ཏེ་ཁོ་ངོ་མ་ར་ཏེ་དངོས་སུ་ཉམས་ལེན་གྱི་ཐོག་ལས་ཏེ་བལྟ་སྟེ་གི་ནད་ལམ་ཁྱེར་འདི་ཨ་ནཱ་ལུ་འོང་མི་ཨིན་ཟེར། ལམ་ཁྱེར་དྲུག་གི་ནང་ལས་རོ་སྙོམས་སྐོར་དྲུག་གི་ནང་ལས་དང་པོ་ནད་ལམ་ཁྱེར་འདི་མས་པ། ད་དེ་ལས་ད་ཁྲིད་ཁྲིད་སྐབས་སུ་དེ་ལས་གཉིས་པ་འདི་ཏེ་ཉོན་མོངས་པ་ལམ་ཁྱེར་ཟེར་མི་འདི་ཨིན་མས། ཉོན་མོངས་པ་ལམ་ཁྱེར་ཟེར་མི་འདི་གཙང་བཙོག་གི་ད་རྟོག་པ་ལ་སོགས་པ་ཐམས་ཅད་ཞི་དགོ་པས། ཨ་ནི་འབདཝ་ད་ལུ་ཏེ་བླ་མ་གིས་དེ་ལས་ནཱ་རོ་པ་ལུ་བཀའ་གནང་། ཏེ་ད་ཁྲིད་ཁྲིད་སྐབས་སུ་ང་བཅས་འབད་བ་ཅིན་ཆབ་གསང་རྒྱསཔ་འདི་ཚུ་ཟ་བཅུག་ཨིན་མས། དེ་ལས་རོགས་མར་ལྟེམ་རོགས་ལྟེམ་ལྟེམ་འབད་ས་ལས་ཕར་དེ་ལས་ཏེ་བཞེས་སྒོ་ཨརཝ་རྐུ་བར་བཏང་། བླ་མ་གིས་ཞིམ་ཤོས་ར་འདྲཝ་སྦེ་བཞེས། ད་རུང་ལོག་སྟེ་ར་རྐུ་བར་འགྱོ་ཡི་ཟེར་མི་གིས་དེ་ལས་ཁོ་བཟུང་སྟེ་བརྡུང་། ཏེ་གནམ་མེད་ས་མེད་ཀྱི་ལུས་ལུ་ཏེ་ཏེ་ཐག་དབྱུག་པ་འདྲཝ་མ་འདྲཝ་གིས་བཟུང་། ཨ་ནི་སྦེ་འབད་བའི་སྐབས་ལུ་ད་ཨ་ནི་ལས་བརྟེན་ཏེ་གིས་ཏེ་བླ་མའི་བྱིན་རླབས་ཀྱི་སྟོབས་ཀྱིས་གསོས། ད་ཨ་ནཱ་ལུ་ཉོན་མོངས་པ་ལམ་ཁྱེར་ཟེར་མི་འདི་ད་དངོས་སུ་ཏེ་ཕར་ཚིག་གི་སྒོ་ནས་མ་སྟོན་ས་ཅིག་རུང་བརྡ་དང་རྟགས་ཀྱི་སྒོ་ལས་སྦེ་ཏེ་བླ་མ་གིས་ཡར་ལས་མར་ཏེ་བརྡ་དང་རྟགས་ཀྱིས་སྟོན་སྟོན་ཨ་ནི་ལམ་ཁྱེར་འདི་ཚུ་ཉམས་ལེན་འབད་དེ་འོང་མི་ཟེར་མས་པ། ཏེ་གཉིས་པ་ཉོན་མོངས་ལམ་ཁྱེར་འདི་ཨིན་མས་སྨོ་ལགས། ད་དེ་ལས་དེ་གི་སྐབས་སུ་ལུ་ཏེ་གསུམ་པ་དེ་ལས་ཏེ་ང་བཅས་ར་འཆི་བ་ལམ་ཁྱེར་ཟེར་མི་འདི་ཚུ་ཡང་ཨ་ནཱ་ལུ་ཏེ་དེ་ལས་རོགས་རྒྱལཔོ་དང་བློན་པོ་གི་བག་མ་མནའམ་འདི་ཚུ་བླང་མི་གི་སྐབས་དེ་ལུ་ད་ཨ་ནི་ལས་མནའམ་ཨརཝ་རྐུ་བར་བཏང་། ང་ལུ་ཡང་མནའམ་ཅིག་དགོ་པས་ཟེར། དེ་ལས་རོགས་ཀྱིས་ཏེ་བློན་པོ་གི་མནའམ་ཨརཝ་རྐུ་འབག་པས་ཟེར། དེ་ལས་ཏེ་དེ་ནང་གི་བློན་པོ་གི་ཕྱག་ཞུ་མི་ཚུ་ཡང་གུ་ལས་མར་རྣམ་ཐར་ནང་ཐོན་ཡོདཔ་སྨོ། གནམ་མེད་ས་མེད་ཀྱི་དེ་ལས་རྐངམ་རྐངམ་ར་བཏོག་ལགཔ་ལགཔ་ར་བཏོག་པའི་སྐབས་སུ་ལུ་ཏེ་ཚར་གཅིག་ཤི་དགོ་པས་ཏེ། ད་ཨ་ནཱ་ལས་ད་རུང་བླ་མ་གིས་བྱོན། ཁོ་དབུགས་མ་ཆདཔ་ཅིག་ལས་ཏེ་སྡུག་བསྔལ་འདུག་ག་ཟེར། ཟུག་འདུག་ག་ཟེར། འདུག་ཟེར། ཁྱད་མེད་ཟེར། ཏེ་བླ་མའི་གི་ཕྱག་གིས་ཨ་ནི་སྦེ་ཕར་ཏེ་བྱིལ་བྱིལ་ར་ཏེ་ཡན་ལག་འདི་ཚུ་སྔར་བཞིན་ག་ཨིནམ་སྦེ་སོང་། ཨ་ནི་སྐབས་སུ་ལུ་འཆི་བ་ལམ་ཁྱེར་མས་ལགས། ནད་ལམ་ཁྱེར་ཡར་སོ་ཡི། ཉོན་མོངས་ལམ་ཁྱེར་ཡར་སོ་ཡི། འཆི་བ་ལམ་ཁྱེར། ད་དེ་ལས་ད་རུང་ཏེ་རོགས་ཀྱི་མནའམ་འདི་ཚུ་ཨརཝ་རྐུ་བར་བཏང་ཨིན་མས། ཏེ་དེ་ནང་ལུ་ཡང་སྟབས་བདེཝ་མ་བདེཝ་ལེ་ཤ་རོགས་ཀྱིས་ཏེ་གནམ་མེད་ས་མེད་ཀྱི་ཁོ་ལུ་ཉེས་པ་བཀལ། དེ་ལས་ཏེ་དེ་ལས་མནའམ་ཅིག་ལེན། མནའམ་འདི་ཡང་ཏེ་ནཱ་རོ་པ་ལུ་མས། ཧེ་མ་ཁྱོད་ར་ཆུང་མ་ལེན་ཟེར་ཆུང་མ་ལེན་བཅུག། དེ་ལས་ཆུང་མ་ལེན་མི་སྐབས་ལུ་གནམ་མེད་ས་མེད་དཀའཝ་སྤྱད་ནུག། ཏེ་ལོག་ཆུང་མ་འདི་ཐོབ། ཏེ་ཆུང་མ་འདི་ཐོབ་ཞིནམ་དེ་ལས་ཏེ་བླ་མ་གིས་ཁྱོད་ཀྱི་ཆུང་མ་འདི་ང་ལུ་དགོ་པས་ཟེར། ཏེ་ཡར་གུ་ལས་མར་ཐོན་ཡོདཔ་སྨོ། ཏེ་བླ་མ་ར་བཞེས་པ་ཅིན་ཟེར་བླ་མ་ལུ་ཕུལ། བླ་མ་ལུ་ཕུལ་ཚརཝ་ད་བླ་མ་གིས་ཆུང་མ་འདི་ང་ལས་ཏེ་ནཱ་རོ་པ་ལུ་དགའ་ཡི་ཟེར། མི་སེར་ལྟ་ཡི་གི་ཚུལ་སྦེ་ཨ་ནི་སྦེ་འབད་རུང་དེ་ལས་ཆུང་ཀུ་ཅིག་ལུ་སྐྱོན་བཏགས་ཏེ་གིས་གནམ་མེད་ས་མེད་ཀྱི་དེ་ལས་ཏེ་ཁྲི་ཁྲི་ཕྱག་བཞེས་གནང་། ཁྲི་ཁྲི་བཀའ་བཀྱོན་གནང་འབད་རུང་དེ་ལུ་ཏེ་ད་དེ་ཚུ་བཟང་ངན་གྱི་རྣམ་རྟོག་ག་ནི་ཡང་མ་འཇུག་པར་ཏེ་འབད་དེ་འོངམ་ད་ལུ་དེ་ནང་ལུ་རྣམ་རྟོག་ལམ་ཁྱེར་དེ་ནང་ལུ་ཉམས་ལེན་གནང་ཡི་ཟེར་མས་པ་ལགས། ད་ཨ་ནི་སྦེ་འབད་དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་ཆུ་ཅིག་བརྒལ་འགྱོ། ཨ་ནི་སྦེ་འབདཝ་ད་ལུ་ཏེ་ནཱ་ལས་ཕར་ཟམ་མེད་པར་དེ་ལས་ནཱ་རོ་པ་གིས་ཏེ་ཆུ་ཨ་ནི་སྦེ་ད་མ་པ་ཨ་ནི་ཆུ་ཐག་ཐུང་སུ་ཅིག་འདུག་འོང་ནི་མས། ད་ཨ་ནི་འོག་ལས་ཟམ་གྱི་ཚུལ་སྦེ་ནཱ་རོ་པ་ཁོ་རའི་གི་སྐུ་གཟུགས་འདི་གིས་ཕར་ཚུར་ཨ་ནི་སྦེ་ཏེ་ཕར་ཚུར་བྲེགས། ཏེ་བླ་མ་ཨ་ནི་འོག་ལས་ཕར་བྱོན་བཅུག་བྱོན་བཅུགཔ་ད་ལུ་ཏེ་མར་ལས་ཡར་ཆུ་ནང་ལས་ཡར་གྱི་སྲིན་པོ་འདི་ཚུ་གི་གཟུགས་ཁ་ལུ་ཏེ་ཤི་ཟ་གནམ་མེད་ས་མེད། དེ་ལས་ཏེ་ད་ག་དེ་སྦེ་དྲག་ག་ཟེརཝ་ད་ལུ་ད་ང་སྤར་བ་ཅིན་སྲིན་པོ་འདི་ཚུ་ཤི་ནི་མས། སྲིན་པོ་འདི་ཚུ་དེ་ར་མ་དཀྲོགས་པར་ངེའི་གཟུགས་ཁར་དེ་སྦེ་ར་ཟ་བཅུག་པ་ཅིན་ང་ར་ཤི་ནི་ཨིན་མས་ཟེར། ཨིན་རུང་ཁྱད་མེད་ཟེར། ང་བླ་མའི་གི་ཞབས་ཏོག་ཨིན་ཟེར། སྡུག་བསྔལ་འདི་ང་ཉམས་སུ་ལེན་ནི་ཨིན་ཟེརཝ་ད་ལུ་ཨ་ནི་གི་སྐབས་སུ་ལུ་སྡུག་བསྔལ་ལམ་ཁྱེར་ཡར་སོ་ཡི་སྨོ་ཤིག། ད་ཨ་ནི་སྦེ་འབད་དེ་ལས་ཏེ་ནམ་ཅིག་གི་ཚེ་ད་ཨ་ནི་ལས་ལྔ་ཡར་སོ་ཡི་པ་ཏེ། ད་དང་པ་ར་ག་ཅི་ཡར་སོ་གོ། ནད་ལམ་ཁྱེར་ཡར་སོ་ཡི། དེའི་ཤུལ་ཤུལ་ལུ་ཉོན་མོངས་ལམ་ཁྱེར་ཡར་སོ་ཡི། དེ་ལས་འཆི་བ་ལམ་ཁྱེར་ཡར་སོ་ཡི། དེ་ལས་རྣམ་རྟོག་ལམ་ཁྱེར་ཡར་སོ་ཡི། དེ་ལས་ཨ་ནཱ་ལུ་སྡུག་བསྔལ་ལམ་ཁྱེར་ཟེར་མི་འདི་བྱུང་བྱུངམ་ཨིན་པས་ལགས། ད་ཨ་ནི་ཐ་མ་ཐ་མ་ཏེ་ད་ཐ་མ་ཐ་མ་འདི་དེ་ལས་ལྷ་འདྲེ་ལམ་ཁྱེར་ཟེར་མི་འདི་ཨིན་མས། ད་ཨ་ནི་གི་ཚེ་ནང་ལུ་ཏེ་ད་ལོ་12་ཏེ་བླ་མའི་གི་ཕྱག་ཞུ་སྟེ་གིས་ཏེ་ཆོས་ཚིག་གཅིག་ར་མ་གནང་སྟེ་འབད་ས་ཅིག་རུང་ཉམས་ལེན་འདི་རིམ་པ་བཞིན་དུ་འབད་དེ་ར་ཏེ་ད་ལྟོ་ང་བཅས་ར་གིས་ནཱ་བལྟཝ་ད་འོང་ནུག་པ་སྨོ། ལམ་ཁྱེར་གྱི་ཉམས་ལེན་འདི་ཚུ་རོ་སྙོམས་སྐོར་དྲུག་གི་ཉམས་ལེན་འདི་ཚུ་ཨ་ནི་གི་སྐབས་ལུ་མཛད་དེ་བྱོན་བྱོནམ་ཨིན་པས་ལགས། ད་ཨ་ནི་སྦེ་བྱོན་མི་གི་མཐའ་མ་ལུ་ཏེ་ཆུ་ག་ཏེ་མེད་པའི་མྱ་ངམ་གྱི་ཐང་ཅིག་ལུ་སྤྲུལ་ཡི་བླ་མ་གིས། ད་ཨ་ནཱ་ལུ་ཏེ་ང་གིས་ད་རིས་ཁྱོད་ནཱ་རོ་པ་ད་ཁྱོད་ལུ་ཆོས་གནང་ནི་ཨིན་ཟེར། ཏེ་ཆོས་གནངམ་ད་ལུ་མཎྜལ་ཕུལ་དགོ་ཟེར། ཏེ་མཎྜལ་ཕུལཝ་ད་ལུ་ཆག་ཆག་བཏབ་དགོ་པས། དེ་ལས་ས་ཁ་ལས་ཕར་ཆག་ཆག་བཏབ་ཨ་ནི་སྦེ་འབད་དགོ་པས། ཏེ་ཆག་ཆག་བཏབ་པ་ག་ཏེ་འཚོལ་རུང་ཆུ་མེད་པར་ཏེ་ཆུ་མིན་ནུག་ཟེར་ཞུཝ་ད་ལུ་ཏེ་ཁྱོད་ཀྱི་གཟུགས་ཁར་ཁྲག་མེད་པས་ན་ཟེར་བླ་མ་གིས། ཨིན་མིན་ནུག། ཏེ་དེ་ལས་ཁོ་རའི་གཟུགས་ཁ་ལས་ཁྲག་འདི་ཚུ་བཙགས། ཏེ་ཨ་ནི་སྦེ་ཆུ་གིས་ཏེ་ས་གཞི་ཆག་ཆག་བཏབ། ཏེ་བླ་མ་ལུ་མཎྜལ་ཏེ་ཕུལ་ཏེ་གིས་སྦེ་ཏེ་ང་ལུ་ཆོས་ཅིག་ཞུ་གནང་ཟེར་བའི་སྐབས་དེ་ལུ་ད་ཨ་ནི་ལས་བླ་མ་གིས་ཁྱོད་ཆོས་ཅིག་དགོ་ནི་ཨིན་ན་ཟེར། ཆོས་དགོ་པ་ཅིན་ཟེར་བླ་མའི་གི་ཞབས་ལས་ཞབས་ལྷམ་ཕུདཔ་ཅིག་ཏེ་ནཱ་རོ་པའི་གི་དཔྱལ་བ་ལུ་རྐྱབ། ནཱ་རོ་པའི་གི་དཔྱལ་བ་རྐྱབ་སྟེ་ཚར་གཅིག་དྲན་མེད་བརྒྱལ། ཏེ་དྲན་མེད་བརྒྱལ་བ་ལས་ཡར་སངས་མི་ག་ལས། ད་ཨ་ནི་གི་སྐབས་ལུ་ཏེ་ང་བཅས་ར་དེ་ལས་ཏེ་ཁྲག་འདི་ཚུ་བཙགས། དེ་ལས་ཏེ་མཎྜལ་གྱི་ཚོམ་བུ་འདི་ཚུ་ཡང་ཏེ་ནཱ་རོ་པ་གིས་དེ་ལས་ཏེ་ག་ཅི་ལོ་ག་ཅི་ལོ་ཁོ་རའི་གི་དབང་པོ་འདི་ཚུ་ཏེ་ལགཔ་རྐངམ་ལྟོ་མིག་ཏོ་འདི་ཚུ་བཏོན། ཨ་ནི་སྦེ་ཏེ་མཎྜལ་གྱི་ཚོམ་བུ་ང་བཅས་འབད་བ་ཅིན་མཎྜལ་ཚོམ་བུ་37་མ་ལོ་ཚོམ་བུ་21་པ་ལ་སོགས་བཀོད་ནི་ཡོདཔ་སྨོ། ད་ཨ་ནི་སྦེ་བཀོད་དེ་ཕུལ་ལོ་རྒྱུས་མས། ཨ་ནི་ཕུལཝ་ལས་བརྟེན་ཏེ་གིས་སྦེ་དེ་ལས་ཏེ་བླ་མ་གིས་ཆིབས་ལྷམ་དཔྱལ་བར་རྐྱབ། ཁོ་དྲན་མེད་ལུ་སོང་། ཏེ་དྲན་མེད་ལས་ཡར་ལངས་མི་ག་ལས་ཆོས་ཉིད་ཀྱི་བདེན་པ་གཟིགས་ཏེ་གིས་སྦེ་ད་ཨ་ནཱ་ལུ་ཏེ་ད་བར་ཆད་ཐམས་ཅད་དངོས་གྲུབ་ཏུ་འདུ་བ་ལྷ་འདྲེ་ལམ་ཁྱེར་ཟེར་མི་འདི་ཨ་ནི་སྦེ་བྱུང་བྱུངམ་ཨིན་ཟེར། ད་ཨ་ནི་ལས་སྦེ་འབད་འབད་ཞིནམ་ལས་ཏེ་ལོ་རིམ་པ་བཞིན་དུ་ད་ཨ་ནི་ཏེ་བླ་མ་གིས་ཏེ་ཕྱག་ཆེན་གངྒཱ་མ་ཟེར་མི་འདི་ཚུ་ལོག་ཤུལ་ཤུལ་ལས་གནང་ལགས་སྨོ། ད་ཨ་ནི་སྦེ་འབད་འབད་འབད་ཏེ་ལོག་ཤུལ་ཤུལ་ཏེ་ནཱ་རོ་པ་བི་ཀྲ་མ་ཤི་ལའི་གཙུག་ལག་ཁང་གི་བྱང་སྒོ་སྲུང་བའི་པཎྜི་ཏ་སྦེ་བཞུགས། ཏེ་དེ་ལས་ཏེ་ད་ཨ་ནཱ་ལས་ཏེ་ཧེ་མ་བླ་མ་ལས་ཞུ་མི་གི་གདམས་ངག་འདི་ཚུ་གཅིག་ཏུ་དྲིལ་ཏེ་གིས་སྦེ་ཏེ་སློབ་དཔོན་ཁོ་ར་གིས་གནང་གནང་མི་གི་གཞུང་དེ་ལས་རྒྱུད་བརྟག་པ་གཉིས་པ་དེ་ལས་ཏེ་རྡོ་རྗེ་གུར་དཔལ་སམ་བུ་ཊ་ནང་འདི་ཚུ་ལུ་བརྟེན། དེ་ལས་ཏེ་ཆ་མཉམ་གཅིག་ཏུ་བསྡུས་པའི་གི་རྒྱུད་སྡེ་གི་དགོངས་པ་ཐམས་ཅད་ཏེ་ད་བླ་མའི་གི་མན་ངག་ཐམས་ཅད་ཚུ་གཅིག་ཏུ་བསྡུས་ཏེ་གིས་སྦེ་ཏེ་སྤྱོད་པ་ཆོས་ཀྱི་གླུ་ཟེར་མི་འདི་ཏེ་མཛད་མཛདཔ་ཨིན་ཟེར། ནཱ་རོ་པའི་གི་སྤྱོད་པ་ཆོས་ཀྱི་གླུ་ཟེར། ད་ཨ་ནི་འགྲན་ཟླ་དང་བྲལ་བའི་གི་ད་བསམ་གྱིས་མི་ཁྱབ་པ་ད་ནཱ་རོ་པ་ཁོ་ར་གིས་སྐུ་ཉམས་སུ་བསྟར་བསྟརཝ་ཉམས་ལེན་མཛད་མཛདཔ་ཏེ་ད་བླ་མའི་གི་གདམས་ངག་མན་ངག་རྒྱུད་སྡེ་གི་དགོངས་པ་ད་ཨ་ནི་ཆ་མཉམ་ཏེ་ལོག་ཤུལ་ཤུལ་ཏེ་ནཱ་རོ་པ་གིས་ཏེ་ཁོ་རའི་གི་སློབ་མ་ཏེ་ད་པཎྜི་ཏ་ག་ཡ་དྷ་ར་གི་སྲས་དྲི་མེད་བཤེས་གཉེན་ཟེར་མི་འདི་ཨིན་མས། ལོག་ཤུལ་ཤུལ་ཏེ་ཏི་ཕུ་གསང་སྔགས་སྡོང་པོ་ཟེར་ནཱ་རོ་པའི་གི་སློབ་མ་ཡོད་ན་མེད་ན་ཨ་ནི་མས་ཅིག། ད་ཨ་ནི་ཏེ་རོ་སྙོམས་སྐོར་དྲུག་གི་གདམས་ངག་འདི་ཚུ་ཏེ་ད་ཏི་ཕུ་གསང་སྔགས་སྡོང་པོ་ལུ་གནང་གནངམ་ཨིན་ཟེར་མས་པ། ད་ཨ་ནི་ཏི་ཕུ་གསང་སྔགས་སྡོང་པོ་ལུ་གནང་མི་གི་སྐབས་འདི་ལུ་དེ་ལས་ནཱ་རོ་པ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཏི་ཕུ་གསང་སྔགས་སྡོང་པོ་ལུ་ད་ཁྱོད་ལུ་བོད་ལས་མར་སློབ་མ་སྣོད་དང་ལྡན་པ་ཅིག་ཐོན་འོང་ཟེར། ད་ཨ་ནི་གདམས་ངག་འདི་ཨ་ནི་ལུ་བྱིན་སྨ་རེ་ཟེར། ད་ཨ་ནི་གིས་ད་རུང་ཁོ་གིས་ཡར་བོད་ལུ་སྤེལ་ནི་མེད་ཟེར། ཁོ་གི་སྐབས་འདི་ལུ་བོད་ལུ་ཏེ་རོ་སྙོམས་ཀྱི་གདམས་ངག་འདི་སྤེལ་ནི་གི་དུས་མེན། ཁོ་གིས་གཏེར་ནང་ལུ་སྦ་དགོ་ཟེར། ད་ཨ་ནི་འབད་ཞིནམ་ལས་ཨ་ནི་སློབ་མ་འདི་གིས་ཆོས་ལུ་ཆོས་འབད་སར་འོང་མི་གི་ཏེ་བོད་ལས་མར་འོང་མི་སློབ་མ་འདི་གིས་མི་རབས་གསུམ་གྱི་མཐའ་མ་ལུ་དེ་ལས་ཆོས་འདི་གི་བདག་པོ་ཅིག་ཐོན་འོང་ཟེརཝ་ད་ལུ་ད་ནཱ་རོ་པ་ཁོ་ར་ལོག་སྟེ་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་རུ་བཞེངས་ཏེ་བྱོན་ནི་གི་ལོ་རྒྱུས་མས་པ་ཏེ། ད་ཨ་ནི་འབདཝ་ད་ལུ་མི་རབས་གསུམ་གྱི་མཐའ་མ་ལུ་ཏེ་ཆོས་འདི་གི་བདག་པོ་ཅིག་འོང་ཟེར། ད་ཨ་ནི་གི་སྐབས་ལུ་བསྟན་ནི་ཨིན་ཟེར། ཨ་ནཱ་ལས་སྦེ་ཏེ་འགྲོ་བ་སེམས་ཅན་ཐམས་ཅད་ལུ་ཕན་ཐོགས་པར་འབྱུང་ཟེར་ལུང་བསྟན་ཏེ་གིས་སྦེ་དེ་ལས་ཏེ་ནཱ་རོ་པ་ཁོ་ར་ཏེ་ད་བརྟུལ་ཞུགས་ཀྱི་སྤྱོད་པ་ལུ་བྱོན་སོ་ནུག་ལགས། ད་བརྟུལ་ཞུགས་ཀྱི་སྤྱོད་པ་ལུ་བྱོན་སྦེ་སྦེ་ཏེ་བླ་མ་ཏི་ཕུ་པ་གིས་ད་ཨ་ནི་ནཱ་རོ་གིས་གནང་མི་གི་ཏེ་རོ་སྙོམས་སྐོར་དྲུག་གི་གདམས་ངག་འདི་ཚུ་ཉམས་སུ་བསྟར། ཁོ་ར་གིས་ཏེ་ཉམས་སུ་བཞེས་ཏེ་གིས་སྦེ་ཏེ་དེ་གི་ཉམས་སུ་བསྟར་ད་གི་ད་ཁོ་ར་གིས་ཏེ་ཉམས་ལེན་འབད་བའི་གི་འབྲས་བུ་བཟུམ་ཅིག་སྦེ་ཏི་ཕུ་གསང་སྔགས་སྡོང་པོ་གིས་དེ་ལས་ཐུགས་ཀྱི་ཉིང་ཁུ་ཞེས་པའི་གཞུང་ཅིག་ཏེ་དེ་སྦེ་མཛད་གནང་ཡི་ཟེར་མས། ཨིན་མས། ད་ནཱ་རོ་པའི་གི་སྤྱོད་པ་རོ་སྙོམས་སྐོར་དྲུག་གི་ད་དགོངས་འགྲེལ་བཟུམ་ཅིག་ཨིན་མས། ད་ཨ་ནཱ་ལས་མར་ཏེ་ད་ཡུདཔ་ཅིག་གནས་ཅིག་བར་ན་བཀོ། དེ་ལས་ཏེ་ང་བཅས་ར་བླ་མ་ཏེ་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་དང་ཏེ་མི་ལ་གིས་ལུང་བསྟན་ཏེ་གིས་སྦེ་ཏེ་རས་ཆུང་རྡོ་རྗེ་གྲགས་པ་འདི་དང་པ་ར་ཁོ་རྒྱ་གར་ནང་བྱོན་དགོ་མི་འདི་ད་གུ་ལུ་ཐོན་ཡོདཔ་སྨོ། ཁོ་ར་ནད་དང་ན་ཚ་གིས་བྱོནམ་སྨོ། ཏེ་ལོག་ཤུལ་ཤུལ་རྒྱ་གར་ནང་ཚར་གསུམ་བྱོན་ཡོདཔ་ཏེ། ཏེ་ལོག་ཤུལ་ཤུལ་བྱོན་དགོ་མི་འདི་ཚུ་ཏེ་ཚར་གཅིག་འབདཝ་ད་ལུ་དེ་ལས་ཏེ་ལོ་ཐོན་དང་དར་ལོ་གི་རྩོད་པ་གི་ལས་བརྟེན་ཏེ་གིས་སྦེ་ དེ་ལས་རྗེ་བཙུན་མི་ལ་ལུ་ཁོང་གིས་གནམ་མེད་ས་མེད་སྐུར་པ་བཏབ་ད་ལུ་ཏེ་ད་རིག་པའི་གི་གནས་ལུ་ཡང་སྦྱང་དགོ་པས་ཟེར་ད་ཨ་ནི་སྦེ་བྱོནམ་སྨོ། ཏེ་མཐའ་མ་འདི་བྱོན་མི་གི་སྐབས་ལུ་ཏེ་ད་ཁྱོད་རྒྱ་གར་ནང་ལུ་ཏེ་འགྱོ་དགོ་པ་ཅིན་ཏེ་ད་ཁྱོད་རིག་པའི་གནས་ལ་སོགས་པ་ཚེ་འདི་གི་སྙན་གྲགས་སྒྲུབ་ནི་གི་ཆེད་དུ་མེན་པར་ང་ལུ་བླ་མ་མར་པ་གིས་ཏེ་ད་རྒྱ་གར་ནང་ལས་ལུས་མེད་མཁའ་འགྲོ་གི་ཆོས་སྐོར་དགུ་ཡོད་ས་ལས་ཏེ་བཞི་ཁོ་ར་གིས་གདན་དྲངས་ཡི། དེ་ལས་ལྔ་ལྷག་འགྱོ་ཡོད་པས། ཨ་ནི་ཁྱོད་ཀྱིས་ལེན་ཟེར་གསུངས་ཏེ་ཡོད་ཟེར། ད་ང་གཅིག་ཏུ་ན་སོ་རྒས། གཉིས་པ་ལུ་ད་ང་ལུ་དེ་ཡོད་རུང་མེད་རུང་ཁྱད་པར་མིན་འདུག་ཟེར། ད་ཁྱོད་ཀྱིས་ཕྱི་རབས་མ་འོངས་པའི་གི་ཏེ་གདུལ་བྱ་འདི་ཚུ་གི་དོན་དག་ལུ་ཨ་ནི་ལེན་དགོ་ཟེར་བཀའ་གནང་སྟེ་གི་སྦེ་དེ་ལས་རྗེ་བཙུན་རས་ཆུང་རྡོ་རྗེ་གྲགས་པ་རྒྱ་གར་ནང་བྱོན། དེ་ལས་རྒྱ་གར་ནང་ལུ་ལོག་ཤུལ་ཤུལ་བྱོན་མི་གི་སྐབས་ལུ་ཏེ་ད་མཐའ་མ་འདི་ལུ་ཏེ་ཏི་ཕུ་གསང་སྔགས་སྡོང་པོ་ཟེར་མི་འདི་དང་མཇལ་འགྱོཝ་སྨོ། ཏེ་ཏི་ཕུ་གསང་སྔགས་སྡོང་པོ་དང་མཇལ་ཏེ་གི་སྦེ་དེ་ལས་ཏི་ཕུ་གསང་སྔགས་སྡོང་པོ་དང་མཇལ་ཞིནམ་ལས་དེ་ལས་ཏི་ཕུ་གསང་སྔགས་སྡོང་པོ་གིས་ད་ནཱ་རོ་པ་གིས་ལུང་བསྟན་པའི་གི་སློབ་མ་འདི་སྐལ་བ་དང་ལྡན་པའི་སློབ་མ་ཅིག་བོད་ལས་མར་ཐོན་འོང་ཟེར་མི་འདི་ཨིན་མས་ཟེར། རས་ཆུང་རྡོ་རྗེ་གྲགས་པ་ད་ཨ་ནི་ཨིན་མས་ཟེར་མཁྱེན་ཏེ་གི་སྦེ་དེ་ལས་ཨ་ནི་རོ་སྙོམས་སྐོར་དྲུག་གི་གདམས་ངག་དེ་དག་ཐམས་ཅད་རྫོགས་པར་དེ་ལས་ཏེ་རས་ཆུང་རྡོ་རྗེ་གྲགས་པ་ལུ་གནང་གནངམ་ཨིན་ཟེར་མས་ལགས། ཏེ་རས་ཆུང་རྡོ་རྗེ་གྲགས་པ་ལུ་གནང་ཚརཝ་ད་ཏེ་བླ་མ་ཏི་ཕུ་གསང་སྔགས་སྡོང་པོ་གིས་ཏེ་རས་ཆུང་རྡོ་རྗེ་གྲགས་པ་ལུ་ག་དེ་སྦེ་གསུངས་ནུག་གོ་ཟེར་བ་ཅིན་ད་སྤྱིར་གྱིས་ང་བཅས་ར་རྒྱ་གར་འདི་ཏེ་འོ་མའི་གི་རྒྱ་མཚོ་དང་འདྲ་ཟེར། ད་འོ་མའི་གི་རྒྱ་མཚོ་དང་འདྲ་བའི་གི་ནང་ལས་ཏེ་གདམས་ངག་ཏེ་མར་གྱི་ཉིང་ཁུ་ལྟ་བུ་འདི་ཏེ་ད་རྒྱུད་སྡེ་འདི་ཚུ་ནང་ལུ་འབད་བ་ཅིན་ད་ང་བཅས་ར་ཕར་གབ་སྟེ་གི་སྦེ་ཏེ་ཨ་ནི་སྦེ་སྦ་བཞག་སྟེ་གི་སྦེ་ཡོདཔ་ཨིན་ཟེར། མང་ཆེ་བ་ཅིག་ཧ་མ་གོ་བར། ད་ཨ་ནི་འབདཝ་ད་ལུ་ཨ་ནི་རྒྱུད་སྡེ་འདི་ཚུ་ནང་ལུ་ཏེ་ཨ་ནི་སྦེ་ཕར་གབ་པའི་ཚུལ་གྱིས་སྦེ་སྦས་པའི་ཚུལ་གྱིས་སྦེ་ཡོདཔ་ད་ལུ་པཎྜི་ཏ་འདི་ཚུ་གིས་ད་རྒྱུད་སྡེ་འདི་ཚུ་བཤད་དེ་འབད་ས་ཅིག་རུང་གབ་པའི་གི་གབ་པ་མངོན་དུ་ཕྱུང་མ་ཤེས་པར། ད་ཨ་ནི་ལས་བརྟེན་ཏེ་པཎྜི་ཏ་འདི་ཚུ་གིས་ཏེ་ད་ང་བཅས་ར་ལོང་བ་གི་གཏམ་བཟུམ་ཅིག་སྦེ་ཨིན་མས། ཞར་བ་གིས་ཞར་བ་ཁྲིད་དོ་བཟུམ་ཅིག་སྦེ་འབདཝ་ཨིན་ཟེར། ད་ཨ་ནི་རོ་སྙོམས་སྐོར་དྲུག་གི་གདམས་ངག་ཟེར་མི་འདི་ཚུ་སྤྱིར་བཏང་གི་རྒྱུད་སྡེ་གི་དགོངས་པ་ཨིན་ཟེར། དེ་རྒྱུད་སྡེ་ནང་ལུ་ཕར་གབ་སྟེ་གི་ཡོད་ཟེར། དེ་ལས་བརྟེན་ཏེ་གི་སྦེ་བླ་མ་གྲུབ་ཐོབ་འདི་ཚུ་གི་ཁོང་པའི་གི་སྙིང་ལྟ་བུ་ཅིག་ཨིན་སྨ་རེ་ཟེར། ད་ཨ་ནི་དེ་བཟུམ་སྦེ་དུར་ཁྲོད་འགྲིམ་པའི་རྣལ་འབྱོར་པ་འདི་ཚུ་གི་ཏེ་གོ་ཆ་བཟུམ་ཅིག་ཨིན་ཟེར། དེ་བཟུམ་སྦེ་ཀུ་སུ་ལུ་སྒོམ་ཆེན་པ་འདི་ཚུ་གི་སྨན་སྦྱོར་བཟུམ་ཅིག་ཨིན་ཟེར། ད་ཨ་ནི་བཟུམ་མའི་གི་གདམས་ངག་འདི་ད་གང་བྱུང་མང་བྱུང་དེ་སྦེ་མི་ཐོབ་ཟེར། ཤིན་ཏུ་རྙེད་པར་དཀའ་བ་ཨིན་ཟེར། དེ་ལས་ད་ཨ་ནི་འབྱུང་བ་རོ་སྙོམས་སྐོར་དྲུག་གི་གདམས་ངག་འདི་དེ་ལས་ང་བཅས་ར་རྒྱ་གར་ནང་ལུ་ཡང་ཏེ་གྲུབ་ཐོབ་མང་རུ་མང་ཧེང་ཟེར་ཅིག་འདུག། པཎྜི་ཏ་མང་ཧེང་ཟེར་ཅིག་འདུག་ཟེར། དཔལ་ནཱ་རོ་པ་རྐྱངམ་གཅིག་ལུ་མ་གཏོགས་པ་ད་ཨ་ནི་བཞིན་ཀུ་ས་ལི་གི་རྣལ་འབྱོར་པ་གཞན་ལུ་མེད་པའི་གི་གདམས་ངག་ཨིན་ཟེར། རོ་སྙོམས་སྐོར་དྲུག་འདི། ད་ང་གིས་ད་རེས་ཁྱོད་ལུ་བྱིན་མི་འདི་ཏེ་བླ་མ་གིས་ང་ལུ་ལུང་བསྟན་ཡོད་ཟེར། ཁྱོད་ལུ་བྱིན་དགོ་པས། ད་ཁྱོད་ལས་འཕྲོ་དང་སྐལ་བ་ལྡན་པ་ཅིག་ཨིན་མས་མནོ་སྟེ་གི་ཁྱོད་ལུ་སྟོན་མི་ཨིན་སྨ་རེ་ཟེར། ད་གདམས་ངག་ཟབ་མོ་ཟེར་མི་འདི་ཚུ་ལུ་ཏེ་ཕྲང་ཕྲང་གང་བྱུང་མང་བྱུང་སྦེ་འབད་ནི་མེད། དེ་དུས་ཚོད་དང་འཁྲིལ་ཏེ་གི་སྦེ་འབད་དགོ་ཟེར། ད་ཁྱོད་ཀྱིས་ད་རུང་ང་ལས་ཞུ་ཡི་ཟེརཝ་ཅིག་ཏེ་དེ་ཡར་བོད་ལུ་འབག་སྦེ་སྦེ་ཏེ་ད་ཁྲོམ་བཤད་བཏང་ནི་མེན་ཟེར། ཁྱོད་ཀྱིས་སྟོན་པའི་གི་དུས་ལུ་མ་བབ་ཟེར། བླ་མ་གི་ལུང་བསྟན་ཡོད་ཟེར། ད་ཁྱོད་ཀྱིས་དེ་ཡར་འབག་ཞིནམ་ཁྱོད་རའི་གི་མི་རབས་འདི་ནང་ལུ་སྟོན་ནི་མེན་པར་ཞིནམ་ད་ཁྱོད་ལས་བརྩིས་པའི་གི་མི་རབས་གསུམ་གྱི་མཐའ་མ་ལུ་ཨིན་ཟེར། ཨ་ནི་གི་གདུལ་བྱ་འདི་དེ་གི་འགྲོ་དོན་འདི། ད་ཨ་ནི་སྦེ་འབདཝ་ད་ལུ་ཡར་བོད་ཡུལ་གྱི་བྲག་འཇིགས་སུ་རུང་བ་ཁྲོ་བོའི་ཆ་བྱད་འདྲ་བ། མཁའ་འགྲོ་མ་འདུ་བའི་གནས་ཅིག་ཡོད་ཟེར། ལྷོ་བྲག་མཁར་ཆུ་མས། ད་ཨ་ནཱ་ལུ་མཁའ་འགྲོ་དང་ལྷ་འདྲེ་ཐམས་ཅད་ལུ་ཁྱོད་ཀྱིས་གཏེར་གཉེར་འབད་དེ་གི་སྦེ་ཨ་ནཱ་ཚུ་ལུ་གཏམས་བཞག་ཟེར། ཏེ་ཁྱོད་ལས་མར་འགོ་བཙུགས་ཏེ་གི་སྦེ་མི་རབས་གསུམ་གྱི་འོག་ལུ་ཏེ་དེ་ལས་སྣོད་དང་ལྡན་པའི་གི་གང་ཟག་ཅིག་ཐོན་འོང་ཟེར། ཨ་ནི་གི་ལག་ཏུ་གཏོད་ཅིག་ཟེར། ཁྱོད་ཀྱིས་སྨོན་ལམ་རྒྱ་ཆེན་པོ་བཏབ་སྟེ་གི་སྦེ་གཏེར་ལུ་སྦ་སྨ་རེ་ཟེར། དེ་ལས་ཨ་ནི་སྦེ་ཏེ་རོ་སྙོམས་ཀྱི་དཔེ་ཆ་འདི་ཚུ་ཡང་གནང་སྦེ་སྦེ། ད་དེ་འབདཝ་ད་ལུ་ཁྱོད་ཀྱིས་སྒྲ་མ་ཤེས་པའི་གི་སྐྱོན་ལས་བརྟེན་ཏེ་གི་སྦེ་དེ་ནང་ལུ་ལྷག་ཆད་ནོར་འཁྲུལ་ལེ་ཤ་བྱུང་ནི་གི་ཉེན་ཁ་ཡོད་ཟེར། ཨིན་རུང་ཏེ་ལམ་ཁ་ལུ་ཡེ་ཤེས་ཀྱི་མཁའ་འགྲོ་མ་ཅིག་གིས་ཏེ་ཁྱོད་ཀྱི་ཨ་ནི་གདམས་ངག་འདི་ཚུ་ལུ་ཞུན་དག། ཁྱོད་ཀྱི་བསྒྱུར་མི་འདི་ཚུ་ལུ་སྐྱོན་ག་ཅི་འདུག་ག། ཡོན་ཏན་ག་ཅི་འདུག་ག། ཕྲིན་ལས་ལྷག་ཆད་ག་ཅི་འབད་དགོ་པ། ཏེ་ལམ་ཁ་ལུ་ཡེ་ཤེས་ཀྱི་མཁའ་འགྲོ་མ་ཅིག་གིས་ཆ་རོགས་འབད་འོང་ཟེར། ཏེ་ཏི་ཕུ་གསང་སྔགས་སྡོང་པོ་གིས་རས་ཆུང་པ་ལུ་ད་ཨ་ནི་སྦེ་ལུང་བསྟན་གནང་སྦེ་སྦེ་ཏེ་རས་ཆུང་པ་གིས་ཏེ་ད་རོ་སྙོམས་ཀྱི་གདམས་ངག་འདི་མར་ལས་ཡར་བསྣམས་བྱོནམ་ད་ལུ་ཏེ་རས་ཆུང་པ་གིས་ཏེ་ཏི་ཕུ་གསང་སྔགས་སྡོང་པོ་ཁོ་རའི་གི་རྩ་བའི་བླ་མ་གིས་ཏེ་གསུངས་མི་གི་ཏེ་ད་བཀའ་འདི་ཏེ་རྒྱལ་པོའི་གི་གསུང་བཟུམ་ཅིག་སྦེ་ཏེ་སྦ་ནི་རི་བ་ཅིག་བོར་ནི་སོལ་བ་ཕངས་ཟེར་སླབ་དོ་བཟུམ་སྦེ་དེ་ལས་ཏེ་འཛམ་གླིང་དུམ་བུ་12་ཏེ་བསྐོར་ཏེ་འབད་ས་ཅིག་རུང་མ་རྙེད་པའི་གི་གདམས་ངག་ཨིན་མས། ཨ་ནི་ལས་སོ་གནམ་མེད་ས་མེད་ཀྱི་ཏེ་ཟབ་པ། དེ་ལས་ཏེ་སྐལ་ལྡན་ཚེ་གཅིག་ཏེ་ད་སངས་རྒྱས་ཀྱི་ས་ལུ་རྡོ་རྗེ་འཆང་གི་ས་ལུ་བགྲོད་པའི་གི་ལམ་ཐུན་མོང་མ་ཡིན་པ། ད་ཨ་ནི་གདམས་ངག་ཤིན་ཏུ་ཕངས་ཏེ་གི་སྦེ་ཏེ་ད་བླ་མའི་གི་བཀའ་ག་གནང་དོ་བཟུམ་སྦེ་ང་ར་གིས་འབད་འོང་ཟེར། ཏེ་བླ་མའི་གི་སྐུ་མདུན་ལུ་དམ་བཅའ་འདི་ཚུ་ཕུལ་ཏེ་གི་སྦེ་ཏེ་ལོག་རྒྱ་གར་ནང་ལས་ཡར་བོད་ལུ་ལོག་བྱོན་ཏེ་ཏེ་བྱོན་མི་གི་སྐབས་སུ་ཕར་ལམ་བལ་ཡུལ་ལས་ཡར་སྦེ་ཏེ་འོངམ་ད་ལུ་ཏེ་བལ་ཡུལ་གྱི་བ་རི་མ་ཟེར་མི་འདི་བལ་ཡུལ་བ་རི་མ་ཟེར་མི་འདི་ང་བཅས་ར་ ཏེ་ད་བོད་བ་རི་མ་ཟེར་མི་འདི་རྣལ་འབྱོར་མ་གི་ཨ་ནི་འོང་ནི་མས། ཏེ་བོད་ཡིག་གི་སྐད་ནང་ལུ་འབདཝ་ད་ལུ་བ་རི་མ་ཟེར་སླབ་དོ་འོང་མས། ཏེ་སཾསྐྲྀཏ་ནང་འབད་བ་ཅིན་ཡོ་གི་ནི་ཟེར་སླབ་འོང་མས་སྨོ། ད་ཨ་ནི་བལ་པོ་གི་ཏེ་ད་རྣལ་འབྱོར་མ་ཅིག་གིས་ཏེ་བ་རི་མ་འདི་གི་མཚན་འདི་ཁ་གསལ་ཅིག་ག་ཏེ་ཐོན་ནི་མིན་ནུག། རྗེ་བཙུན་རས་ཆུང་རྡོ་རྗེ་གྲགས་པ་ལུ་མི་ལ་རས་པའི་གི་རྣམ་ཐར་ཞུ་དགོ་པའི་བསྐུལ་བ་འབད་མི་འདི་ཨ་ནི་བ་རི་མ་གི་གཟུགས་ཀྱིས་སྦེ་ཨ་ནི་སྦེ་འབད་ནུག་པ། ད་དེ་ཚུ་ལོ་རྒྱུས་ཕར་བཞག། ཏེ་གང་ལྟར་ཡང་དེ་ལས་བལ་ཡུལ་ལམ་བལ་ཡུལ་ལས་ཡར་སྦེ་ཏེ་བྱོན་མི་གི་སྐབས་ལུ་ཏེ་བལ་ཡུལ་གྱི་བ་རི་མ་རྣལ་འབྱོར་མ་འདི་གིས་ཏེ་ད་རྗེ་བཙུན་རས་ཆུང་པ་གིས་མར་ལས་ཁོ་གི་ད་རྒྱུད་འཇུག་གི་གཞུང་འདི་ཚུ་ཆ་མཉམ་མོ་གིས་ཏེ་ཞུན་དག་སྦེ་གཏན་ལ་ཕབ། ད་ཨ་ནི་སྦེ་འབད་འབད་དེ་ལས་ཏེ་ཡར་ལས་མར་ཏེ་མར་ལས་ཡར་རས་ཆུང་པ་གིས་བསྣམས་བྱོན་སྦེ་སྦེ་ཏེ་ཡར་ལྷོ་བྲག་མཁར་ཆུ་ལུ་ཏེ་ཏི་ལོ་ཨ་ནི་སྦེ་འབབ་འབབ་ཨིན་པས་ལགས། ཏེ་ལྷོ་བྲག་མཁར་ཆུ་ལུ་དེ་ལས་བླ་མའི་གི་བཀའ་ལྟར་དུ་སྦེ་ར་ཏེ་གནས་སྲུང་མཁའ་འགྲོ་ཆོས་སྐྱོང་ཐམས་ཅད་ཁྱད་པར་དུ་རྗེ་བཙུན་སྨྱོན་ཁ་སྨྱོན་ཁའི་རྗེ་བཙུན་བཙན་གྱི་ཆེ་ཟེར་ཡོདཔ་སྨོ། ད་ཨ་ནི་རྗེ་བཙུན་སྨྱོན་ཁ་ཨིན་མས་ཕར་གྱི་གནས་བདག་འདི། ད་ཨ་ནི་ལུ་བརྟེན་ཏེ་གིས་སྦེ་ཏེ་མ་འོངས་པའི་སྐལ་ལྡན་འདི་ཚུ་ལུ་གཏད་དགོ་ཟེར། ཏེ་བླ་མ་ཏི་ཕུ་པ་གིས་ལུང་བསྟན་དོ་བཟུམ་སྦེ་ར་ད་ཨ་ནི་ཏེ་ད་ཕར་ནང་ལུ་ཏེ་ལྷོ་བྲག་མཁར་ཆུ་ལུ་ཏེ་ད་ད་ཅི་ཡར་ལས་མར་ཐོན་དོ་བ་སྨོ། ཏེ་བོད་ཡུལ་གྱི་བྲག་འཇིགས་སུ་རུང་བ་ཁྲོ་ཡི་ཆ་བྱད་འདྲ་བ་མཁའ་འགྲོ་མ་འདུ་བའི་གནས་ཟེར་ཤིན་ཨ་ནི་འདི་ཚུ་ནང་ལུ་ཏེ་ཏི་ལོ་འབབ་འབབ་འོང་མས། ཏི་ལོ་འབབ་པའི་སྐབས་སུ་ལུ་ཏེ་དེ་ནང་གི་ཏེ་གནས་བདག་གཞི་བདག་སྲུང་མ་ལེ་ཤ་འོང་། ཁྱད་པར་དུ་ཏེ་སྨྱོན་ཁའི་རྗེ་བཙུན་ལུ་ཏེ་རྗེ་བཙུན་ག་ཅི་ལོ་སྨྱོན་ཁ་ལུ་ཏེ་ད་དམ་ཅན་སྨྱོན་ཁ་ཆེན་པོ་ལུ་ཏེ་ད་དགེ་བསྙེན་སྨྱོན་ཁ་ཟེར་སླབ་མས་ང་བཅས་ཀྱིས་སྨོ། ད་ཨ་ནི་ལུ་བརྟེན་ཏེ་གིས་སྦེ་ཏེ་མ་འོངས་པའི་སྐལ་ལྡན་འདི་ཚུ་ལུ་གཏད་དགོ་ཟེར། ཏེ་ད་ཨ་ནི་གི་གདམས་ངག་འདི་གིས་ཏེ་མ་འོངས་པ་ན་ཕན་ཐོགས་པ་འབྱུང་ནི་གི་སྨོན་ལམ་འདི་ཚུ་ཡང་བཏབ། ཏེ་ད་ཨ་ནི་སྦེ་སྦེ་ཏེ་ཨ་ནཱ་ལས་ཏེ་རས་ཆུང་པ་གིས་ཁོ་ར་གི་ད་རུང་ཟིན་བྲིས་ཏེ་གདམས་ངག་དེ་དང་འབྲེལ་ཏེ་གིས་སྦེ་ཕྱི་མི་གི་གང་ཟག་འདི་ཚུ་གིས་གདམས་ངག་འདི་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། དེ་ལས་གཞན་ལུ་ཏེ་ད་བྱིན་ཐུབ་མ་ཐུབ་ཀྱི་ཁྱད་པར། ད་འདི་གདམས་ངག་འདི་བསྟན་མི་གི་སྐབས་ལུ་གང་ཟག་སྣོད་དང་ལྡན་པ་དང་མི་ལྡན་པའི་གི་ཁྱད་པར། དེ་ལས་གདམས་ངག་ཡོད་དེ་འབད་ས་ཅི་རུང་ཉམས་སུ་མ་བླངས་པ་ཅིན་ཏེ་དེ་གིས་བྱང་ཆུབ་མ་ཐོབ་པའི་གི་ད་ཨ་ཙི་ཙི་ཟུར་རྒྱན་འདི་ཚུ་ཁོ་ར་གི་རྗེ་བཙུན་རས་ཆུང་ཁོ་ར་གིས་ཏེ་ཟུར་རྒྱན་ཕྱག་བྲིས་འདི་ཚུ་བཏབ་སྟེ་གིས་སྦེ་ཏེ་ད་ཨ་ནི་འདི་ཚུ་ཡི་གུ་ནང་བཏབ་སྟེ་སྦེ་ད་ཨ་ནི་གཞུང་དང་གཅིག་ཁར་སྦེ་རོ་སྙོམས་སྐོར་དྲུག་གི་གཞུང་ངོ་མ་འདི་དང་གཅིག་ཁར་རྗེ་བཙུན་རས་ཆུང་པའི་གི་ལྷན་ཐབས་ད་དེ་ནང་ལུ་ད་དེ་གི་ལག་ལེན་འཐབ་ཐངས་དང་དེ་ཚུ་ཤེས་དགོ་པས། ད་བླ་མ་ཏི་ཕུ་གསང་སྔགས་སྡོང་པོ་ལས་ཏེ་རས་ཆུང་ཁོ་ར་གིས་ཞུ་ད་གི་ཏེ་དེ་གི་ཉམས་མྱོང་གི་ཟིན་བྲིས་ད་ཨ་ནི་འདི་ཚུ་ཆ་མཉམ་གཅིག་ཁར་སྦེ་ཏེ་གཏེར་ལུ་སྦས་བཞག་སྟེ་གིས་དེ་ནང་ལུ་ཏེ་རས་ཆུང་པ་གིས་ག་དེ་སྦེ་ཏེ་གསུངས་ཏེ་ཡོད་ཟེར་བ་ཅིན་ཏེ་དཀོན་མཆོག་གསུམ་ལ་ཕྱག་འཚལ་ལོ། བླ་མ་ཡི་དམ་མཁའ་འགྲོ་གསུམ་ལ་སྐྱབས་སུ་མཆིའོ། བརྒྱུད་པའི་བླ་མ་རྣམས་ཀྱིས་བྱིན་གྱིས་རློབས་ཤིག་ཟེར་ད་ཨ་ནི་ཡི་ཕྱག་བྲིས་ཨ་ནི་སྦེ་གནང་གནངམ་མས་ལགས། ད་ཨ་ནི་གཏེར་ལུ་སྦས་པའི་སྐབས་ལུ། ནཱ་རོ་པཎ་ཆེན་གྱི་ཐུགས་ལ་ཤར་བ། རྟོགས་པ་ལམ་ཁྱེར་ཞེས་བྱ་ཡི། ནད་གདོན་ངོ་མཚར་ཅན་བཞི་དང་ཟེར། དེ་གུ་ལུ་ངན་སྔགས་སྲོག་གི་སྤུ་གྲི་གཉིས། མོན་བོད་གཉིས་ཀྱི་སོ་མཚམས་ཟེར་བ་ཅིན་ང་བཅས་ར་ཏེ་ད་རེས་ནངས་པ་འབད་བ་ཅིན་ཏེ་ད་ལྷོ་འབྲུག་གཉིས་ཀྱི་རྒྱ་བོད་གཉིས་ཀྱི་ག་ཅི་ལོ་འབྲུག་དང་བོད་གཉིས་ཀྱི་ས་དེ་ཁར་ལུ་ཏེ་ང་བཅས་ནཱ་ལུ་ལྷོ་མོན་པ་ཟེར་སྡོད་ཡོདཔ་སྨོ་ཤིག་ལགས། ད་ཨ་ནི་སྦེ་འབད་ནི་འདི་གིས་མོན་བོད་གཉིས་ཀྱི་ས་མཚམས་སོ་མཚམས་ལྷོ་བྲག་མཁར་ཆུ་ཞེས་གྲགས་པ་ཟེར། གནུབས་ནམ་མཁའི་སྙིང་པོ་ཟེར་བ་ཅིན་ཏེ་ད་ང་བཅས་ར་རྗེ་འབངས་25འི་ནང་ལས་གནུབས་ཟེར་བ་ཅིན་ཁོ་གི་རིགས་ཨིན་ལགས། ཏེ་ནམ་མཁའི་སྙིང་པོ་ཉི་མའི་ཟེར་ལ་ཆིབས་ཟེར། ཏེ་ད་རྗེ་འབངས་25གི་ནང་ལས་ཏེ་ད་དགེ་སློང་ནམ་མཁའི་སྙིང་པོ། ཏེ་དགེ་སློང་ནམ་མཁའི་སྙིང་པོ་གི་ཞབས་རྗེས་ཡོད་པའི་ཟེར་མས། ཨ་ནི་ཞབས་རྗེས་ཡོད་པའི་གི་ཁ་ཐུག་ལས་སྦེ་ཁ་བྱང་ཤར་གྱི་མཚམས་ལུ། བྲག་རྒན་མོ་འཛུམ་ཤོག་འདྲ་ཡི་ནང་ན་ཟེར། བྲག་བཟོ་ལྟ་འབད་བ་ཅིན་མི་ཨང་རྒསམ་ཨ་ནི་སྦེ་ཨང་རྒསམ་ཅིག་ཨ་ནི་སྦེ་དགའ་དོ་བཟུམ་སྦེ་ད་ཨ་ནི་གི་ནང་ན་ལུ་ཏེ་སྦ་སྟེ་ཡོད་ཟེར། རླུང་མ་གཉིས་དང་འདྲ་བ་ལ། དེ་རིམ་པས་ལྟོས་ལ་ཟེར། ད་ཨ་ནི་གནས་བདག་གཞི་བདག་ལུ་གཉེར་ཁ་བཅོལ་དགོ་པ་ཏེ། མི་རབས་གསུམ་ཚུན་ང་ཡི་བླ་མའི་བཀའ་རྒྱ་ཡོད་པས་ཟེར། མི་རབས་གསུམ་ཚུན་ཚོད་ནང་འཁོད་ལུ་བླ་མ་གིས་ང་ལུ་བཀའ་ཡོད། ཁྱེད་ཀྱིས་མ་སྟོན་ཟེར། གལ་ཏེ་དེ་སྟོན་པ་ཅིན་ཁྱེད་དམ་ཚིག་ལས་ཉམས་འོང་ཟེར་མས། དེ་ལས་སྦེ་ཏེ་ད་མི་རབས་གསུམ་ཚང་མི་གུ་ལས་དེ་ཁོ་རའི་གི་སྟོན་མི་གི་གང་ཟག་ཅིག་ཐོན་འོང་ཟེར། ད་ཨ་ནི་འོངམ་ད་ལུ་བླ་མས་བྱིན་གྱིས་བརླབས་པའི་ལས་ཅན་ཞིག་དང་ནམ་ཡང་འཕྲད་དེ་གི་སྦེ་ཕན་ཐོགས་ཤིན་ཏུ་ཆེ་བ་འོང་ཟེར། ཨ་ནི་ཏེ་ཨ་ནི་ཁ་བྱང་འདི་ཚུ་ཏེ་ད་མར་ལུ་ཡོད་མི་གི་ཁ་བྱང་འདི་ཨ་ནི་སྦེ་ཡོད་ཟེར། ཏེ་རྗེ་བཙུན་རས་ཆུང་ཁོ་རའི་གི་ཕྱག་བྲིས་ངོ་མ་སྦེ་ཏེ་ད་ཁོ་རའི་གི་སློབ་མ་རྗེ་གསུམ་པ་ལུ་གནང་གནངམ་ཨིན་ཟེར་མས་པ་ལགས། རྗེ་བཙུན་རས་ཆུང་པ་གིས། ཏེ་རྗེ་གསུམ་པ་ལུ་གནང་སྟེ་གི་སྦེ་ཏེ་རྗེ་གསུམ་པ་གིས་དེ་ལས་ཏེ་རྗེ་བཙུན་གླིང་ཆེན་རས་པ་ལུ་གནང་། གླིང་ཆེན་རས་པ་གིས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་ད་ཨ་ནི་ད་ཁྱོད་ལྷོ་བྲག་མཁར་ཆུ་ལུ་འགྱོ་བ་ཅིན་ད་ཨ་ནི་གི་ཏེ་རོ་སྙོམས་ཀྱི་གཏེར་འདི་གཏད་ནི་གི་ལུང་བསྟན་འདི་ཁྱོད་ཨིན་ཟེར། ལས་ཅན་གྱི་སྐྱེས་བུ་འདི་ཁྱོད་ད། ད་ཨ་ནི་སྦེ་ཏེ་ཨ་ནི་ལས་སྦེ་ཏེ་མར་ཏེ་ད་མར་བྱོན། དེ་ལས་ཏེ་མར་ཨ་ནི་སྦེ་མཛད་པའི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་རིམ་པ་བཞིན་དུ་སྦེ་ཏེ་ཆོས་རྗེ་གིས་ཏེ་དང་པ་ར་ཏེ་ད་ཚར་གཅིག་འབད་མི་ཅིག་མི་བདུན་ལུ་ཏེ་ད་ད་ལྟོ་ཨ་ནཱ་འདུག་པ་སྨོ། ག་ལ་བ་ཡར་སོ། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ ཆོས་འདི་ཕྱིས་ཧ་འོ་གངས་སུ་ཟེར། ཏེ་དང་པ་ར་ཧ་འོ་གངས་ལུ་ཀློང་ཇོ་ཡེ་ལ་སོགས་པའི་གི་སློབ་མ་བདུན་ལུ་རྟེན་འབྲེལ་འགྲིག་སྟེ་གི་བཤད་བཤདཔ་ཨིན་ཟེར། ཏེ་ལོག་ཤུལ་ཤུལ་ལས་ཏེ་ཁོ་རའི་གི་ཏེ་ང་བཅས་ར་བརྒྱུད་པ་གི་དབང་དུ་བཏང་བ་ཅིན་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ནང་ལས་རིགས་དང་ཆོས་ཀྱི་ཏེ་ད་ག་ཅི་ལོ་རིགས་ཀྱི་སྒོ་ལས་འབད་ས་ཅིག་རུང་གཙང་པ་རྒྱ་རས་ཀྱི་ཚའོ། གཙང་པ་རྒྱ་རས་ཁོ་རའི་གི་ཕོ་རྒནམ་གྱི་སྲས་ཏེ་ད་དབོན་རས་དར་མ་སེང་གེ། ཏེ་དར་མ་སེང་གེ་ལུ་གནང་གནངམ་སྨོ། ཏེ་དར་མ་སེང་གེ་ལས་མར་སྦེ་ཏེ་ང་བཅས་ར་གདན་ས་བརྒྱུད་པ་ཟེར་མི་འདི་འགོ་བཙུགསཔ་ཨིན། ཏེ་ད་སེང་གེ་མཚན་དགུ་གི་ནང་ལས་ཏེ་ད་དབོན་རས་དར་མ་སེང་གེ་ལས་སྦེ་ཏེ་སེང་གེ་མཚན་དགུ་འགོ་བཙུགས་དགོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དབོན་རས་དར་མ་སེང་གེ་ལུ་གནང་། དབོན་རས་དར་མ་སེང་གེ་གིས་ཏེ་ད་དེ་གི་ཤུལ་ཤུལ་ད་ཏེ་ད་ར་ལུང་གི་གདན་ས་འཛིན་མི་ཏེ་གཞོན་ནུ་སེང་གེ། ད་དར་མ་སེང་གེ་ད་གཞོན་ནུ་སེང་གེ་འདི་ཏེ་ཨ་ཁུ་དང་ཚ་བོ་ཨིན་མས། དབོན་རས་དར་མ་སེང་གེ་གི་ནུ་གཅུང་གི་བུ་ཨིན་མས་པ་གཞོན་ནུ་སེང་གེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་དཔེར་ན་ལུ་གཙང་པ་རྒྱ་རས་འདི་དབོན་རས་དར་མ་སེང་གེ་གི་ཨ་ཁུ། དབོན་རས་དར་མ་སེང་གེ་འདི་གཞོན་ནུ་སེང་གེ་གི་ཨ་ཁུ་མས། ད་ཨ་ནི་ཁོང་ཨ་ཁུ་དང་ཚ་བོ་གཉིས་ཀ་གིས་དེ་ལས་ཏེ་ཉི་མ་སེང་གེ། ད་ཨ་ནི་སྦེ་སྦེ་རིམ་པ་བཞིན་དུ་ཏེ་སེང་གེ་མཚན་དགུ་ལས་མར་སྦེ་ཏེ་རྒྱལ་དབང་རྗེ་ཡབ་སྲས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཚུན་ཚོད་ཀྱི་ཏེ་རོ་སྙོམས་ཀྱི་ཏེ་འདི་ཚུ་ཨ་ནི་སྦེ་འོངམ་ཨིན་པས་ཟེར། ད་ཨ་ནི་དེ་ལས་འཕྲོས་ཏེ་འགྱོ་དགོ་མི་འདི་ལགས། ད་ང་བཅས་ར་ཏེ་རོ་སྙོམས་སྐོར་དྲུག་ཟེར་མི་འདི་ཏེ་ད་ཡོད་ན་མེད་ན་ང་བཅས་ར་གི་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ནང་ལུ་དེ་ལས་ཏེ་ད་ལྟ་བ་ཕྱག་རྒྱ་ཆེན་པོ་སྒོམ་པ་ནཱ་རོ་ཆོས་དྲུག་འདི་བཀའ་བརྒྱུད་སྤྱི་དང་ཅོག་ར་འཐདཔ་སྦེ་ལགས། སྤྱོད་པ་རོ་སྙོམས་སྐོར་དྲུག་དང་འབྲས་བུ་རྟེན་འབྲེལ་རབ་བདུན་འདི་དཔལ་ལྡན་འབྲུག་པའི་ཐུན་མོང་མ་ཡིན་པའི་གི་ཁྱད་ཆོས་ཨིན་མས། ཨིན་མས། ད་ལྟ་བ་ཕྱག་རྒྱ་ཆེན་པོ་ཟེར་མི་འདི་ཚུ་ཏེ་ད་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་གིས་ཏེ་ད་ང་བཅས་ར་བཀའ་ཕྱག་ཆུ་བོ་གཉིས་སུ་འདུས། ལྷག་པར་དུ་ཕྱག་ཆེན་ལྷན་ཅིག་སྐྱེས་སྦྱོར་གྱི་སྒོ་ནས་རྣལ་འབྱོར་བཞིའི་སྒོ་ནས་གཏན་ལ་ཕབ་སྟེ་གི་སྦེ་དེ་ལས་མར་སྦེ་ཏེ་ད་རྟོགས་པ་སྒམ་པོ་པའི་ལུགས་ལྟ་བ་ཕྱག་རྒྱ་ཆེན་པོ། སྤྱོད་པ་ནཱ་རོ་ག་ཅི་ལོ་སྒོམ་པ་ནཱ་རོ་ཆོས་དྲུག་དེ་ཅོག་ར་འཐདཔ་སྦེ་དཔལ་ནཱ་རོ་ཆོས་དྲུག་གིས་ད་གསུངས་མི་གི་ཏེ་བསྲེ་འཕོ། ཏེ་ད་ཨ་ནི་འདི་ཚུ་མས། ད་སྤྱོད་པ་རོ་སྙོམས་སྐོར་དྲུག་ཟེར་བ་ལས་ད་ཏེ་ཧེ་མ་ཏེ་ང་བཅས་ར་སྔར་ད་ཅི་ཡར་གོང་ལུ་མ་ཞུ་དོ་བཟུམ་ནཱ་རོ་པ་ཁོ་ར་གིས་བླ་མ་བསྟེན་མི་གི་སྐབས་སུ་ལུ་སྐུ་ཉམས་སུ་བསྟར་ཏེ་གི་སྦེ་ཏེ་ཕར་ལུང་ཅིག་ཞུ་ཁྲིད་ཅིག་ཞུ་ཨ་ནི་སྦེ་ང་བཅས་ར་ཞུ་དོ་བཟུམ་སྦེ་ཨ་ནི་སྦེ་བཞག་བཞགཔ་མེན་པར་སྐུ་ལུས་ཁོ་རའི་གི་ཐོག་ཏུ་ལུ་ཉམས་སུ་ལེན་ཏེ་གི་སྦེ་བླ་མ་བསྟེན་ཡི་བསྟེན་ཡི་དཀའ་བ་སྤྱད་ཅི་སྤྱད་ཅི་ཨ་ནི་རོ་སྙོམས་སྐོར་དྲུག་གི་གདམས་པ་འདི་ཚུ་ཉམས་སུ་ལེན་ཏེ་གི་སྦེ་ཏེ་བྱོན་བྱོན་མི་གི་ཐུན་མོང་མ་ཡིན་པའི་ཁྱད་ཆོས་ཅིག་མས་པ། ཨ་ནི་ལས་བརྟེན་ཏེ་གི་ང་བཅས་ཀྱི་ཏེ་ད་ལྟོ་བཀའ་བརྒྱུད་གཞན་ལུ་མ་གྲགས་པའི་གི་ཏེ་ད་ཐུན་མོང་མ་ཡིན་པའི་གདམས་ངག་འདི་ག་ཅི་འདུག་ཟེར་བ་ཅིན་ཏེ་ད་སྤྱོད་པ་རོ་སྙོམས་སྐོར་དྲུག་དང་འབྲས་བུ་རྟེན་འབྲེལ་རབ་བདུན་འདི་ཏེ་བཀའ་བརྒྱུད་སྤྱིར་བཏང་ལུ་མེད་པའི་གི་གདམས་ངག་བཟུམ་ཅིག་སྦེ་ཏེ་དེ་སྦེ་བརྩི་རུང་བཏུབ་པས་ཟེར་མནོཝ་མས་ལགས།